གསལ་བྱེད་ག་འདི་འབྲི་བའི་སྐབས་ལུ་དང་པ་མར་ལས་ཡར་ཡར་བལྟ་འབག་ནི། ཡར་ལས་ཡར་ལོག་འདི་ར་ཁ་མར་ཟུར་ཁ་ཁ་ཐུག་སེ་ཊར་སྦེ་ཟུར་ཁ་ཁ་ཐུག་འབག་ནི། སེ་ཊར་སྦེ་མར་མར་བལྟ་འབྲི་ནི། དེ་ལས་ལོག་འདི་ར་ཡར་བལྟ་ཡར་ཐིག་ཁ་ཐུག་འགྱོ་ཞིནམ་ལས་དུམ་གྲ་ཅིག་ཕར་བཀུག་ཞིནམ་ལས་ཡར་ལས་སྦེ་ཕྲང་སྟེ་མར་འབྲི་ནི། ཏེ་མར་གྱད་ཀྱི་རྩ་བ་མར་ཧེབ་ཅིག་ཡར་འཐུ་ནི། ཨ་ནཱ་ལུ་ག་ཟེར་སླབ་ཨིན། ད་རུང་ཧ་ཅིག་འབྲི་གེ། མར་ལས་ཡར་བལྟ་འབྲི་ནི། ཟུར་ཁ་ཁ་ཐུག་སེ་ཊར་འབག་ནི། སེ་ཊར་སྦེ་ཁ་མར་བལྟ་འབྲི་ནི། ལོག་སྟེ་ཡར་ད་ཅི་འཛོམས་འདི་རྩ་བ་འཛོམས་ནང་བཀལ་ཞིནམ་ལས་དུམ་གྲ་ཅིག་ཕར་བཀུག་ཞིནམ་ལས་ཕྲང་སྟེ་མར་ཐིག་གི་རྩ་བ་མར་ཧེབ་ཅིག་ལས་ཡར་བལྟ་གི་འབྲི་ནི། ད་ད་རུང་ཚར་གཅིག་བཙུགས་དགོ། ག་ཟེར། ད་ག་འདི་གིས་ག་ཅི་ར་འགྱུརཝ་སྨོ་ཟེར་བ་ཅིན་ག་འདི་གིས་ག་གི་གངས་རི་ཟེར། ག་གི་གངས་ཕུག་ཟེར། ག་གི་གོ། ག་གི་གོན་ཟེར། ག་གི་སྒྲ་འདི་ཨ་ནེམ་ཅིག་ལོག་ཤུལ་ལས་ང་འབྲིཝ་ད་ཕྱད་གེ། བཀའ་དྲིན་ཆེ།